ཟླཝ་དང་པའི་གི་ཚེས་12་འདི་ཨིན་པས། 12་ཁྱིམ་ཟླ་ཙནྡན་མཆོད་པའི་ཚེ། སྐུ་ཡི་འོད་ཀྱིས་སྟོང་གསུམ་བར་དུ་ཁྱབ། པདྨའི་གདན་ལ་སངས་རྒྱས་བཞུགས་པར་སྤྲུལ། ཀུན་ཀྱང་དེ་འདྲར་སྤྲུལ་ལ་ཕྱག་འཚལ་ལོ་ཟེར། དེ་ཚེ་ཉིནམ་གི་སྦྱིན་བདག་འདི་བཟུམ་ཅིག་འབད་བ་ཅིན་ཁྱིམ་ཟླ་ཙནྡན་ཟེར་མི་འདི་ཨིན་ཟེར། ཁོང་གིས་མཆོད་པའི་ཡོ་བྱད་འདི་ཚུ་བཤམས། སངས་རྒྱས་གདན་འདྲེན་ཞུ་སྦེ་འབདཝ་ད་བཅོམ་ལྡན་འདས་ཀྱིས་དེ་ཚེ་ཉིནམ་གི་ཆོ་འཕྲུལ་འདི་ཁོ་ར་བྱམས་པའི་ཏིང་ངེ་འཛིན་ལུ་ཞུགས་ཏེ་སྦེ་གསེར་གྱི་ཁ་དོག་ལྟ་བུའི་གི་འོད་ཟེར་དཔག་ཏུ་མེད་པ་ཅིག་གིས་སྟོང་ཆེན་པོའི་འཇིག་རྟེན་གྱི་ཁམས་ཀུན་ལུ་སངས་རྒྱས་ཀྱི་སྐུ་ལས་འཕྲོས་པའི་འོད་ཟེར་འདི་གིས་སྣང་བར་བྱས། ཁྱབ་པར་སོང་། འོད་འདི་རེག་ཚད་ཅིག་པའི་གི་སེམས་ཅན་འདི་ཚུ་ལུ་ཉོན་མོངས་པ་དུག་གསུམ་འདི་ཚུ་ག་ར་ཞི། སྙིང་རྗེ་གི་སེམས་རྒྱུད་ལུ་སྐྱེས། སེམས་ཅན་ཐམས་ཅད་གཅིག་ལུ་གཅིག་ཏེ་གཅིག་གིས་གཅིག་ལུ་ཕ་བཟུམ་སྦེ་མ་བཟུམ་སྦེ་ཕོ་རྒནམ་བཟུམ་སྦེ་ནུ་གཅུང་བཟུམ་སྦེ་གཅིག་གིས་གཅིག་ལུ་སྙིང་དུ་སྡུག་བྱམས་ཤིང་བརྩེ་སྟེ་སྦེ་སྦེ་ཆོ་འཕྲུལ་སྟོན་གནང་ཡི་ཟེར། དེ་ལས་སངས་རྒྱས་ཀྱིས་ཆོས་རྣམ་པ་སྣ་ཚོགས་བསྟན་ཏེ་སྦེ་བླ་ན་མེད་པའི་བྱང་ཆུབ་ཏུ་སེམས་བསྐྱེད་པ་ལ་སོགས་པ་མི་ལྡོག་པའི་ས་ལ་གནས་པ་འབྲས་བུ་ཐོབ་པ་ལྷ་དང་མིར་སྐྱེ་བའི་དགེ་རྩ་ཡང་བསྐྱེད་པ་ཡང་གྲངས་མེད་པ་འབད་དེ་སྦེ་བྱུང་ཡི་ཟེར།